དཔལ་ལྡན་འབྲུག་སྒྲ། ད་རེས་ཀྱི་བྱཝ་འདི་གི་སྐོར་ལས་རྒྱལ་སྲིད་ཀྱི་ཁྲིམས་དང་ཉེས་བྱ་ག་ནི་ཡང་མ་བཀལ་བར་བཀའ་དྲིན་བསྐྱངས་ཡི། དེ་འབདཝ་ད་མཇུག་ལས་མཇུག་སུ་ང་བཅས་གཉིས་ཀྱི་བར་ན་བྱཝ་ལོག་སྟེ་ར་ཐོན་པ་ཅིན་ང་བཅས་གཉིས་ཆ་ར་ལུ་ཉེས་ཁྲིམས་ཡངས་ཆག་མེདཔ་སྦེ་བཀལ་ནི་ཨིན་ཟེར་གསུངས་ཏེ། མ་གཞི་ཁྲིམས་དང་ཉེས་བྱ་མི་ང་ལུ་ཅིག་ཕོག་དྲག་པ་རྣམ་རྒྱལ་ལུ་ཡང་འདྲན་འདྲ་ཕོག་སྟེ་ཐོན་ནུག། ཨིན་རུང་ཁོ་དང་ངེའི་བར་ན་འཆམ་ཁ་མཐུན་ཏེ་སྡོད་པ་འདི་ག་ལས་འཚམ་ནི། དེ་འབདཝ་ད་གཅིག་གིས་གཅིག་ལུ་ཞེ་སྡང་ནེ་ཚུན་ཚོད་ར་མ་ལངས་པར་སྡོད་པ་ཅིན་དྲག་ནི་མས་ཟེར་མནོཝ་མས། དྲགཔ་མ་ཚད་རང་ལུ་སྟབས་ཡང་བདེ་སྡོད་ནི་འདྲས་མེན་ན་སྨོ་ཤིག། དཔལ་བཟང་། དཔལ་བཟང་། ཨིན་མས། གཞན་དེ་བཞིན་ཁྱེད་གཉིས་འདི་རིགས་རྒྱུད་ལྟོ་གོ་ས་རྒྱུ་ནོར་ལོངས་སྤྱོད་ག་ཅི་གི་ཐད་ལས་ཅིག་རུང་གཅིག་གིས་གཅིག་ལུ་འགྲན་ཟླ་འགྲན་ཟླ་འབད།